ཧེ་མ་ར་བ་ཛ་གནམ་བྱཱར་ལྕང་ལཱའི་སྐབས་ལུ་འབད་བ་ཅིན་ཏེ་བ་ཛ་ལྔ་ལས་གནམ་གནང་མས་ཟེར་ཞུ་ནི་ལགས། བ་ཛ་ཕྱེད་དང་ལྔ་དེ་ཅིག་ལས་ལུང་བཞུ་དགོཔ་སྦེ་ཏེ་ཁྱིམ་ནང་མི་ལགཔ་མེདཔ་ལས་ལྟོ་ཡང་བྱིན་འབག་དགོ་པས་ལགས། ཉིན་མའི་ལྟོ་དྲོ་པའི་ལྟོ་པུ་ར་དྲོ་པ་ལས་བཟོ་སྟེ་ཉིན་མའི་ལྟོ་ཡང་བྱིན་སྦེ་ཏེ་ཨ་ནི་འབག་དགོ་ལགས། དྲོ་པ་ཁྱིམ་ནང་འགྱོ་དགོ། ཁྱིམ་ནང་ཁྱིམ་ལྡེ་མིག་རྐྱབ་སྦེ་མི་ལགཔ་མེད་མི་འདི་ཨ་ནི་སྦེ་ར་འབད་དགོ་པས་ལགས་ང་བཅས། དེ་ལས་ཉིན་མ་དྲོ་པ་ཕར་ལྷོད་དེ་ལས་མི་ལྷོད་སྦེ་བ་ཛ་10དེ་ཅིག་ལྕང་ལཱ་ཁར་འབདཝ་ད་བ་ཛ་10དེ་ཅིག་ལས་ཇུསི་འཐུང་མི་ལུ་ཇུསི། དེ་ལས་ཆང་འཐུང་མི་ཚུ་ལུ་བེ་རི་རེ་བྱིན་མི། དེ་ལས་བ་ཛ་12དེ་ཅིག་ལས་ཏེ་ལྟོ་བྱིན་འབདཝ་ད་ཏེ་ཚོདམ་འདི་པ་དང་འདྲ་སྟེ་ར་བྱིན་དགོ་ལགས། ལྕང་ལཱ་ཁར་འདི་ང་བཅས་ལྕང་ལཱ་ཁར་འབདཝ་ད་ཏེ་ཕྱི་རུ་ཁམས་བ་ཛ་4:30དེ་ཅིག་ལས་དོ་རུང་ཇ་ལྟོ་ཨི་ཟིབ་འགྱོ་སྟེ་ཚ་ཁ་ཚུད་པ་ཅིན་ཚོདམ་བཙོ་ཨེ་མ་ད་སི་གི་སྦེ་ར་བྱིན་དགོ་ལགས། བ་ཛ་5དེ་ཅིག་ལས་ལྕང་ལཱ་ཁར་འདི་བ་ཛ་7ལང་ར་ལང་འགྱོ་དོ་མི་ཚུགས་པས་ཟེར་ཞུ་ནི་ལགས། བ་ཛ་7ལང་ར་ཁྱིམ་ནང་མི་ལྷོད་པས། དོ་རུང་ནཱ་ཁྱིམ་ནང་ལྷོད་རུང་མི་ལགཔ་མེདཔ་ལས་ཏེ་དོ་རུང་ཏེ་ནོར་སེམས་ཅན་གྱི་གཡོག་རྐྱབ་ལྟོ་སྦེ་ཟ། ཨ་ནི་འབདཝ་ལས་ཏེ་ངལ་གསོ་ས་ར་བ་ཛ་10 ཕྱེད་དང་11དེ་ཅིག་ཨ་ནི་འོང་མས་ལགས། ང་བཅས་འདི་སོ་ནམ་གྱི་ལཱ་འབད་མི་ཚུ་ཨ་ནི་མས་ཟེར་ཞུ་ནི་ལགས། ཡང་མེན་ན་འབད་ཞིནམ་ལས་སོ་ནམ་གྱི་ལཱ་འདི་ང་རའི་ཕམ་གྱི་སྐབས་ལས་ར་འབད་དོ་ནི་ལགས། ངེའི་ཨ་པ་གིས་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་ལས་གསོལ་རས་འབྲུག་རྒྱལ་བཞི་པ་གིས་གསོལ་རས་གནང་མི་ཟེར་ཞུ་ནི་ལགས། ཨང་དང་པ་སྤུ་ན་རྫོང་ཁག་ནང་ལས་ཨང་དང་པ་སོ་ནམ་གྱི་ལཱ་འབད་མི་འདི་གིས་གསོལ་རས་གནང་ནུག་ཟེར་ཞུ་ནི། ད་ཕམ་གྱིས་འབད་མི་འདི་བུ་ཚུ་གིས་འབད་དགོ་ཟེར་ཞུ་ནི་ལགས། ད་ང་རའི་བསམ་འཆར་འདི་འབད་བ་ཅིན་ང་ཨ་པ་བཟུམ་སྦེ་ར་འབད་ཚུགས་པའི་མནོ་བསམ་སྦོམ་ར་ཡོད་ཟེར་ཞུ་ནི། ཕམ་གྱིས་འབད་བུ་ཚུ་འབད་མ་ཚུགས་པའི་དཔེ་མེད་དཔེ་མིན་ནུག་སྨོ་ལགས། ཏེ་ང་རའི་བསམ་འཆར་ལས་ཨ་ནི་འདི་ར་ཨིན་ལགས། ཕམ་གྱིས་འབདཝ་བཟུམ་ར་ད་ཨ་པ་ལས་ཞནམ་འདི་མ་འབད་ཨ་པ་ལས་དྲགཔ་འབད་ཚུགས་པའི་མནོ་བསམ་སྦོམ་ར་ཡོད་ཟེར་ཞུ་ནི། ཏེ་ཕྱི་ཁའི་མི་དང་འབྲེལ་བ་འཐབ་རུང་ད་ལྟོ་ཚུན་ཚོད་འདི་ཨ་པ་གིས་ག་ཏེ་གི་མི་དང་འབད་རུང་ག་ཏེ་གི་ཉིནམ་ར་འབད་རུང་ཕྱི་ཁ་ལས་མི་རྒྱུན་སྦོམ་རེ་སྦོམ་ཚུ་པུ་ར་ནཱ་ཨ་པ་སྡོད་སར་བྱོན་ཏེ་རུང་ཨ་ནི་འབད་དེ་ལགས། ད་ང་བཅས་དཔེ་ཆ་ཅིག་ལྟ་ཨ་ནི་འབད་བ་ཅིན་དཔེ་ཆ་ཅིག་ལྟ་ཡི་ཏེ་ཨ་ནི་འབདཝ་ད་ང་བཅས་ཨ་ནི་སྦེ་ཨ་པ་ཧ་པ་འབད་ཚུགས་པའི་རེ་བ་ཡོད་ཟེར་ཞུ་ནི། ཀི་ལཱསི་10ལྟ། དེ་ལས་2005ལུ་ཀི་ལཱསི་10མཇུག་བསྡུ་ལགས། 2006ལུ་ཨེ་བྱུང་ཟེར་ཞུ་ནི་ལགས། དེ་ལས་ནཱ་ཨ་པ་རྐྱངམ་ཅིག་སྦེ་ཨ་ཞིམ་དང་ཨ་པ་རྐྱངམ་ཅིག་སྦེ་ཞིང་པུ་ར་ང་བཅས་ར་རྐྱབ་དགོ་པས་སྦེ་འབདཝ་ལས་ནཱ་གཡུས་ཁར་ཨ་ཞིམ་དང་ཨ་པའི་ཆ་རོགས་མེད་པར་ཏེ་འོང་ཡི་ཟེར་ཞུ་ནི་ལགས། དེ་ལས་2006ལས་ནཱ་སོ་ནམ་གྱི་ལཱ་འབད་འབད་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། 2006དང་7ལུ་ཏེ་དེ་ལས་དེ་ནང་ཨ་ལུ་ཅིག་སྦེ་འབདཝ་ད་ཧེ་མ་ནཱ་གཡུས་ཁར་སྡོད་སྦེ་ག་ནི་འབདཝ་མེད་པར་ག་ཅི་མི་ཤེས་པས་ལགས་ང་བཅས་འདི། དཔེ་འབད་བ་ཅིན་རུང་ཨ་ནི་ཉིན་མའི་ལྟོ་དུས་ཚོད་ག་དེམ་ཅིག་ཨིན་ན་ཇ་ག་དེམ་ཅིག་ཁར་བསྐྱལ་དགོ་ར་མི་ཤེས་པར་གནམ་མེད་ས་མེད་དཀའཝ་སྤྱད་ཅི་ལགས། ད་བྱང་ཚུད་སོང་ལགས། ད་འདི་ག་ཅི་ར་འབད་དགོ་ལཱ་ཡང་འབད་རུང་འབད་ཚུགས་པས་ལགས། ད་རོགས་བཟུམ་སྦེ་གནམ་མེད་ས་མེད་ཤུགས་འདི་འབད་མི་ཚུགས་པས། ང་བཅས་རའི་ཉིནམ་གང་འདི་ཏེ་མ་སྡོད་པར་རོགས་དང་འདྲན་འདྲ་ར་འབད་ཚུགས་པས་ཟེར་ཞུ་ནི། A B B B C C ཁོང་ཚུ་སོངམ་ད་གནམ་མེད་ས་མེད་བློ་ཁེངས་མས་ཟེར་ཞུ་ནི་ལགས། གཡུས་ཁར་སྡོད་ཕམ་རྒན་རྒས་འདི་ཚུ་ག་ར་ཁྱིམ་ནང་བཞག། ལཱ་འབད་མི་མེད། ཞིང་ཁ་ཡང་སྤང་ལུས། ཕམ་གནམ་མེད་ས་མེད་དཀའཝ་སྤྱད། བུ་ཚུ་གཞོནམ་འདི་ཚུ་ཁྲོམ་ཁ་ལས་ཕར་ཐོབ་ནི་ག་ནི་མེད་པའི་རོ་ཁྱི་བཟུམ་སྦེ་བཤལ་ཤོར་སར་སྡོདཔ་ད་ཁོང་མཐོངམ་ད་གནམ་མེད་ས་མེད་བློ་ཁེངས་མས་ལགས། ཆ་རོགས་ཚུ་དང་ཕྱདཔ་ད་དེ་སྦེ་ར་སླབ་དོ་ཟེར་ཞུ་ནི་ལགས། གཡུས་ཁར་འགྱོ་སྦེ་ལཱ་འབད་བ་ཅིན་ཁེབ་ས་འདུག་ཟེར། གཞུང་གཡོགཔ་ནང་འབད་བ་ཅིན་ཟླ་རིམ་གྱི་ལྟོ་ལོག་འདི་དང་འཁྲིལ་དགོ་པས་ཟེར་ཞུ་ནི། ང་བཅས་གཡུས་ཁར་སོ་ནམ་གྱི་ལཱ་འདི་ལུ་ཧབ་ཏ་ལུ་འོང་འབབ་འདི་ཨ་ནི་སྦེ་བཟོ་ཚུགས་པས་ཟེར་ཞུ་ནི་ལགས། ཧབ་ཏ་ཧབ་ཏ་གི་ལཱ་ཨིན་མས་ལགས། ང་བཅས་ར་ར་འབད་ཚུགས་པ་ཅིན་གཙོ་བོ་ར་སེམས་འདི་ལུས་འདི་སེམས་འདི་བཏུལ་དགོ་པས་ཟེར་ཞུ་ནི། ལུས་འདི་སེམས་འདི་བཏུལ་ཚུགས་པ་ཅིན་ག་ཅི་འགྱོ་མ་བཏུབ་མིན་ནུག་ཟེར་ཞུ་ནི་ལགས། ག་ཅི་ར་འབད་རུང་དབང་ཚད་པུ་ར་ང་བཅས་རའི་ལག་པར། དཔེ་འབད་བ་ཅིན་ཁྱིམ་གྱི་ཁང་གླ་སྤྲོད་མི་དགོ་པས་ལགས། གཡུས་ཁར་སྡོད་རུང་དབང་ཚད་པུ་ར་ང་བཅས་ར་ཆུ་རིན་སྤྲོད་མི་དགོ་པས། ད་ཕར་བཏབ་དགོཔ་ར་ཟེར་རུང་མི་ཁྲལ་འདི་ར་རྐྱངམ་ཅིག་མས་ཟེར་ཞུ་ནི། གཞན་པུ་ར་ང་བཅས་ར་ལས་ཐོན་ཚུགས་པས་ཟེར། ཨ་ནི་འབདཝ་ད་ཁོང་མཐོངམ་ད་གནམ་མེད་ས་མེད་བློ་ཁེངས་མས། ཆ་རོགས་ཚུ་དང་ཕྱདཔ་ད་ཨ་ནི་སྦེ་ར་སླབ་དོ་ལགས། ང་གིས་གཡུས་ཁར་འགྱོ་སྦེ་ཨ་ཙི་ལཱ་འབད་བ་ཅིན་ལོ་གཅིག་གཉིས་ཅིག་ལས་ང་བཅས་ཚར་གཅིག་བྱོག་འགྱོ་ནི་བཟུམ་སྦེ་ར་མནོ་བསམ་བཏང་ཡི་ལགས་ཟེར། འབད་ར་མ་ཚུགས། ཉིམ་ཤར་སྒོ་ལས་ཉིམ་གི་དུག་ཆརཔ་རྐྱབ་ཆརཔ་ནང་སྡོད་མ་ཚུགས་པས། གནམ་མེད་ས་མེད་དཀའཝ་སྤྱད་ཅི་ལགས། ལོ་གཉིས་དེ་ཅིག་ཏེ། ད་འདི་ད་ག་དེ་སྦེ་ར་སྡོད་རུང་ཁྱད་མིན་ནུག་ཟེར་ཞུ་ནི། ཏེ་ཚ་ཁ་ཚུད་ཚུགས་པ་ཅིན་ང་འདི་སོ་ནམ་གྱི་ལཱ་འབད་ནི་སྤྲོ་བ་ར་ཡོད་ཟེར་ཞུ་ནི། ཁོ་གིས་ཕར་སྡོད་ཨ་ལུ་དང་གཅིག་ཁར་ཁོ་གིས་འབད་ང་ནཱ་གཡུས་ཁར་ལཱ་ཅིག་འབད་འབད་འབད་བ་ཅིན་ཏེ་སྟབས་མི་བདེ་ག་ཟེར། གཞུང་གཡོག་ནང་འཛུལ་སྦེ་ཏོ་ལོབ་ཆམ་ཆིམ་ཅིག་ལེན་མོ་འདི་ང་འདི་གཡུས་ཁར་སྡོད་སོ་ནམ་གྱི་ལཱ་འདི་འབད་འོང་འབབ་འདི་ཨ་ནི་སྦེ་བཟུང་མི་དྲག་ག། ང་བཅས་ལུ་མ་པ་ར་དགོཔ་འདི་ཏི་རུ་མེན་སྨོ་ལགས། ཏེ་ཏི་རུ་འདི་སོ་ནམ་གྱི་ལཱ་འདི་གིས་ར་གནམ་མེད་ས་མེད་ཐོན་ཟེར་ཞུ་ཞུ་ནི། མ་འོངས་པ་ལུ་ཁོ་མར་ལས་ནཱ་ལོག་ལྷོད་སྦེ་འབད་ཞིནམ་ལས་ཏེ་ང་ཨིན་ན་གཡུས་ཁར་ར་སྡོད་པ་ཅིན་མི་དྲག་ག་ཟེར་མནོ་ཡི་ལགས། ང་བཅས་རའི་ས་འདི་ར་སྲུང་འབད་བ་ཅིན་ཞིང་འདི་སྤང་བཞག་པོ་འདི་རང་གིས་འབད་རང་སེམས་འདི་ར་དྲག་འོང་ཟེར་ཞུ་ནི། ཁོ་གིས་ཕྱི་ཁ་ལས་ཨ་ལུ་འདི་བལྟ་དཔེ་ཆ་འདི་བལྟ་བཅུག། ང་ཨིན་ན་སྡོད་སོ་ནམ་གྱི་ལཱ་འདི་འབད། ཏེ་ང་བཅས་ལུ་དགོཔ་འདི་ར་ཏི་རུ་ཨིན་པས། ཏི་རུ་འདི་སོ་ནམ་གྱི་ལཱ་འདི་འབད་ད་པ་ཅིན་ཏེ་བ་ཧབ་སྟེ་ག་ལས་མི་ཐོན་མས་ཟེར་ཞུ་ནི་ལགས།